ཙམ་ཞུ་མི་མདོ་སྡེ་མཛངས་བླུན་གྱི་འཕྲོ་ནང་མར་ཨ་ཙི་ཙི་ཞུ་ནི་ཨིན་མནོ་བསམ་བཏང་དོ། ད་མ་གཞི་མདོ་སྡེ་མཛངས་བླུན་ཟེར་མི་འདི་སངས་རྒྱས་ཀྱི་རྣམ་ཐར་ཨིན། ང་བཅས་ཕར་བཀའ་འགྱུར་ནང་ལུ་མདོ་སྡེ་པོ་ཏི་30་ཡོདཔ་ད་ལུ་ད་ཨ་ནི་མདོ་སྡེ་ཨ་པའི་གི་ནང་ཁོངས་ནང་ལས་བྱུང་མི་ཨ་ནི་མདོ་སྡེ་མཛངས་བླུན་ཟེར་མི་འདི་སངས་རྒྱས་ཀྱི་སྐྱེས་རབས་རྣམ་ཐར་ཨིན། ད་ཨ་ནི་ཚུ་ང་བཅས་ར་གིས་རྣམ་ཅོ་ཁར་གོ། དེ་ཚུ་གི་གོ་བ་དེ་ཚུ་སེམས་ཁ་ལུ་ལེགས་ཤོམ་སྦེ་བསྐྱེད། ཅིག་ཉམས་སུ་ལེན་པ་ཅིན་སངས་རྒྱས་ཀྱི་མཛད་པ་འདི་ལུ་ང་བཅས་ར་གིས་དད་པ་མོས་གུས་གནམ་མེད་ས་མེད་སྐྱེ། རང་གིས་དེ་ལས་སངས་རྒྱས་ཀྱི་གོ་འཕང་སྒྲུབ་ནི་ལུ་ཏེ་སྤྲོ་བ་སྐྱེ་ནི་འདི་ཚུ་བྱུངམ་ཨིན། ད་ཨ་ནི་འབད་ནི་འདི་གིས་ང་ར་ཧེ་མ་མདོ་སྡེ་འདི་ལོག་ཅི་ལོག་ཅི་ར་མཇལ་སྡོདཔ་ཨིན། ཏེ་ཁྱེད་ལུ་ཨ་ཙི་རེ་ཕན་ཐོགས་པ་ཅིན་ཟེར་མནོ་བསམ་ཅིག་བཏང་ཡོད་རུང་ང་ར་ཚེ་ཧེ་མ་ལུ་གཟུགས་བདེ་ཏོག་ཏོ་སྦེ་སྡོད་ནི་གི་ལས་མ་བསགས་པར་གཟུགས་མ་བདེ་བར་སྡོད་ནི་གི་ལས་ངན་པ་ཅིག་བསགས་བསགསཔ་འབད་ནི་འདི་གིས་ཏེ་ད་རེས་བདེ་ཏོག་ཏོ་ཁྱིམ་འགྱོ་མ་བཏུབ་པའི་སྒང་ལས་ཏེ་མནོ་བསམ་ག་ནི་ཡང་འབད་མི་ཚུགས་པས། ད་རེས་མ་གཞི་ང་ར་མགུ་འཁོར་སུ་ཙམ་ཅིག་སྦེ་ར་དེ་སྦེ་ར་ཡོད། ཏེ་ཨིན་ད་འབད་རུང་ད་ག་འབད་ཚུགས་འབད་ཚུགས་རེ་ཏེ་ཁྱེད་ལུ་ཕྱག་ཕྱི་ཞབས་ཏོག་ཞུ་དགོ་པས་མནོ། ཁྱེད་དོན་གཉེར་གྱིས་དེ་ནང་བཞུགས་མི་འདི་ང་ག་ནི་ཞུ་མ་ཚུགས། ཁྱེད་འོང་མི་ཉན་ནི་མས། དེ་ལས་ད་ཨ་ནི་འབདཝ་ད་མདོ་སྡེ་མཛངས་བླུན་གྱི་ལེའུ་དང་པ་འདི་དཔེ་སྣ་ཚོགས་སྟོན་པ་འདི་ཨིན། དེ་ནང་བཞིན་ཅིག་ལས་ཞུ་ཚར་ཡི། དེ་གིས་འཐུས་སྦེ་བཞག་ཡི་ལགས། ཏེ་ལེའུ་གཉིས་པ་འདི་སྟག་མོ་ལ་སྐུ་ལུས་སྦྱིན་པ་བཏང་བ་འདི་ཨིན། ད་ད་རེས་ལེའུ་གསུམ་པ་འདི་ཀུན་ཏུ་རྒྱུའི་ཚུལ་ཁྲིམས་བསྲུང་བའི་ལེའུ་ཟེར་མི་འདི་ཨིན་ལགས། ད་འདི་གུ་ལས་ཀྱི་ཚིག་ཅིག་མར་ལྷག་ཕུལ་དགོ་ནི་མས། འདི་སྐད་བདག་གིས་ཐོས་པ་དུས་གཅིག་ན། བཅོམ་ལྡན་འདས་མཉན་ཡོད་ན། རྒྱལ་བུ་རྒྱལ་བྱེད་ཀྱི་ཚལ། མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་སོ་ཟེར་གསུངས་འདུག། འདི་སྐད་བདག་གིས་ཐོས་པ་དུས་གཅིག་ན་ཟེར་མི་འདི་མདོ་སྡེ་འདི་བཀའ་བསྡུ་མཛད་མི་འཕགས་པ་ཀུན་དགའ་བོ་འབད་ནི་འདི་གིས་ཀུན་དགའ་བོ་ཁོང་གིས་ཧེ་མ་གོ་ཡི་ག། ཨ་ནི་མདོ་སྡེ་འདི་གོ་བའི་སྐབས་ནང་ཟེར་དོ་བཟུམ་ཅིག། ད་ཨ་ནི་ཁོང་གིས་ག་ཏེ་ལུ་ད་དེ་ལས་སངས་རྒྱས་ལས་གསན་གསནམ་སྨོ་ཟེར་བ་ཅིན་ཕར་གྲོང་ཁྱེར་མཉན་ཡོད་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་ཏེ་སངས་རྒྱས་ཀྱི་སྦྱིན་བདག་མགོན་མེད་ཟས་སྦྱིན་གྱིས་ཞིང་ཕུལ་མི་གི་ཀུན་དགའ་ར་བ་ནང་སྦེ་ད་སངས་རྒྱས་ལས་དེ་སྦེ་ཐོས་ཐོསཔ་ཨིན་ཟེར་གསུངམ་མས། ད་དེ་ག་དེ་སྦེ་ཐོས་ཐོསཔ་སྨོ་ཟེར་བ་ཅིན་ད་མཉན་ཡོད་ཀྱི་ཀུན་དགའ་ར་བ་ནང་ལུ་དེ་ལས་སངས་རྒྱས་དང་འཁོར་བསམ་གྱིས་མི་ཁྱབ་པ་བྱང་ཆུབ་སེམས་དཔའ་དང་འཕགས་པ་དགྲ་བཅོམ་པ་ལ་སོགས་པ་དང་བསམ་གྱིས་མི་ཁྱབ་པ་བཞུགས་པའི་གི་གནས་སྐབས་ནང་ལུ་ཏེ་ནམ་ཕྱེད་དེ་ཅིག་ཁར་ལུ་དེ་ལས་ལྷ་གཉིས་འབད་མི་ཅིག་སངས་རྒྱས་ཀྱི་སྐུ་མདུན་ལུ་བཅར་བར་འོང་། སངས་རྒྱས་ལུ་དེ་ལས་ཏེ་བསྙེན་བཀུར་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཞུ། ཏེ་ཁོང་རའི་གི་གཟུགས་ཁ་ལས་གནམ་མེད་ས་མེད་ཀྱི་འོད་སྦེ་ཉིམ་བས་ལྷགཔ་སྦེ་ཏེ་དེ་ལས་རྒྱལ་བུ་རྒྱལ་བྱེད་ཀྱི་ཚལ་འདི་ཚུ་གནམ་མེད་ས་མེད་གསལ་ཏོག་ཏོ་སྦེ་ཕྱི་གསལ་ནང་གསལ་སྒྲིབ་པ་མེད་པ་སྦེ་ཨ་ནི་སྦེ་མཐོང་མཐོངམ་ཨིན་མས། དེ་ལས་ད་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཁོང་གཉིས་ལུ་དེ་ལས་ཁོང་རའི་གི་ཁམས་བསམ་པའི་བྱེ་བྲག་དང་མཐུན་པའི་གི་སྒོ་ལས་ཏེ་ཆོས་གསུངས་འབདཝ་ད་ལུ་ཁོང་གཉིས་ཧེ་མ་ལས་དེ་ལས་ཆོས་ལུ་དད་པ་ཡོད། དགེ་བའི་རྩ་བའི་གི་དེ་ལས་འཕྲོ་ཡོད་ནི་དེ་གིས་ཏེ་སངས་རྒྱས་ཀྱིས་གསུངས་མི་གི་ཆོས་འདི་ཚུ་ཆ་མཉམ་ར་ཁོང་ར་གིས་ལེགས་ཤོམ་སྦེ་ཧ་གོ་སྟེ་གི་སྦེ་ཏེ་ཁོང་གཉིས་ཏེ་འཁོར་བ་ལས་རྣམ་པར་གྲོལ་བའི་གི་ཏེ་རྒྱུན་དུ་ཞུགས་པའི་གི་འབྲས་བུ་ཡང་ཐོབ་པའི་ཁར་ལུ་ཏེ་བྱང་ཆུབ་མཆོག་ཏུ་ཐུགས་ཡང་བསྐྱེད་དེ་གི་སྦེ་སོང་ནུག་ཟེར་ཞུ་ནི་ཨིན། དེ་ལས་ཏེ་ལྷ་གཉིསཔོ་འདི་དེ་ལས་ཏེ་ཧེ་མ་དང་མ་འདྲ་བའི་གི་ཡོན་ཏན་ཁྱད་པར་ཅན་རྒྱུད་ལུ་སྐྱེས་ཏེ་གི་སྦེ་ཏེ་སངས་རྒྱས་ཀྱི་ཞབས་ལུ་ཕྱག་འཚལ་ཏེ་གི་སྦེ་ལོག་སྟེ་གི་སྦེ་ཏེ་ཡར་ལྷ་ཡི་གི་ཡུལ་ལུ་སོང་ནུག། ཏེ་དེའི་ནངས་པ་ནམ་ལངམ་ད་དེ་ལས་ནམ་ལངས་ཞིནམ་ལས་སངས་རྒྱས་ཀྱི་ཉན་ཐོས་འཕགས་པ་ཀུན་དགའ་བོ་སངས་རྒྱས་ཀྱི་སྐུ་མདུན་ལུ་བཅར་ཏེ་གི་སྦེ་མདང་ཕྱི་རུ་ལྷ་གཉིས་གཞན་དང་མ་འདྲ་བའི་གི་དེ་ལས་གཟུགས་ཀྱི་འོད་གནམ་མེད་ས་མེད་ཡོད་མི་གཉིས་ཀྱིས་ཏེ་སངས་རྒྱས་ལུ་གནམ་མེད་ས་མེད་ཀྱི་ཕྱག་དང་ཏེ་དེ་ལས་བསྙེན་བཀུར་ལ་སོགས་པ་ཏེ་ཕུན་སུམ་ཚོགས་པ་ཕུལ་སྦེ་འབད་མི་འདི་ཁོང་གཉིས་སྔོན་ ཚེ་སྔ་མ་ལུ་ལས་ག་དེམ་ཅིག་བསགས་ཞིན་ན་ཏེ་དེ་ལས་ཁོང་གཟུགས་ཀྱི་འོད་གནམ་མེད་ས་མེད་ཡོདཔ་སྦེ་སངས་རྒྱས་ཀྱིས་གསུངས་མི་གི་ཆོས་འདི་ཚུ་གི་དོན་འདི་ཚུ་ཡང་རྟོགས། ཏེ་དེ་ལས་འབྲས་བུ་ཡང་ཨ་ནེ་སྦེ་ཐོབ་འགྱོ་མི་འདི་ཏེ་གསུང་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་དེ་ལས་སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། སྔ་མ་སངས་རྒྱས་འོད་སྲུང་གི་ཏེ་དེ་ལས་བསྟན་པ་མ་ནུབ་ཅིག་ཁར་ཨིན་མས། སངས་རྒྱས་འོད་སྲུང་འཇིག་རྟེན་གྱི་ཁམས་ནང་བྱོན། ཆོས་ཀྱི་འཁོར་ལོ་བསྐོར། སླར་སྐུ་མྱ་ངན་ལས་འདས། སངས་རྒྱས་ཀྱི་བསྟན་པ་ཡང་དེ་ལས་རིམ་པ་བཞིན་དུ་མར་འགྲིབ་མར་འགྲིབ་སྦེ་སོང་། སངས་རྒྱས་ཀྱི་བསྟན་པ་འཇིག་ས་ས་ཅིག་ཁར་ལྷོདཔ་ད་ལུ་ཏེ་དེ་ལས་བྲམ་ཟེ་གཉིས་འབད་མི་ཅིག་གིས་བྲམ་ཟེ་ཟེར་བ་ཅིན་མ་གཞི་ཆོསཔ་མས་པ། ང་བཅས་ར་ཏེ་ཆོསཔ་འབད་ས་ཅིག་རུང་ཁོང་སངས་རྒྱས་པའི་ཆོས་འབད་མི་མེན་མས་པ། དེ་ལས་རུང་ཕྱི་པ་གི་ཆོས་འབད་མི་ཨིན་མས། ཏེ་ཁོང་གཉིས་སངས་རྒྱས་པའི་གི་ཆོས་ལུ་ནང་པ་སངས་རྒྱས་པའི་གི་ཆོས་ལུ་དད་པ་ཡོད་ནི་འདི་གིས་ཏེ་དེ་ལས་ཨ་ནི་ནང་པ་སངས་རྒྱས་པའི་གི་ཆོས་ནང་ལས་ཏེ་ང་བཅས་ར་ཉིན་ཞག་གཅིག་གི་སྡོམ་པ་བསྲུང་ནི། བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་བསྲུང་ནི། ད་ཨ་ནི་ཞུ་ཞིན་ན་སྦེ་དེ་ལས་ཏེ་ཁོང་གཅིག་གིས་དེ་ལས་ཨ་ནི་བསྲུང་བའི་གི་ཕན་ཡོན་ལུ་བརྟེན་ང་ལྷ་ལུ་སྐྱེ་བཅུག་ཟེར། གཅིག་གིས་ང་དེ་ལས་ཨ་ནི་བསྙེན་གནས་ཀྱི་སྡོམ་པ་འདི་བསྲུང་བའི་ཕན་ཡོན་ལུ་བརྟེན་ཏེ་གིས་སྦེ་སྐྱེ་བ་ཕྱི་མ་རྒྱལ་པོ་ལུ་སྐྱེ་བཅུག་ཟེར་སྨོན་ལམ་བཏབ་སྦེ་ཏེ་རང་རང་སོ་སོ་གི་ཁྱིམ་ནང་སོང་སོངམ་ཨིན་མས། དེ་ལས་ད་ཁྱིམ་ནང་སོངམ་ད་ལུ་ཏེ་དེ་ལས་རོགས་གཅིག་གིས་འདི་ཏེ་ཕྱི་རུ་ཟས་ཟ་མི་བཏུབ་པས། ད་ང་བཅས་ད་བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་འདི་བསྲུང་མི་ག་ལས་ཏེ་ཉིན་ཞག་གཅིག་འདི་ནང་ལུ་དེ་ལས་ཏེ་དུས་མིན་གྱི་ཁ་ཟས་ཟེར་ཡི་ག་ལས་ཏེ་ཉིན་གུང་ཡོལ་ཞིནམ་ལས་བཞེས་སྒོ་ཟ་མི་བཏུབ་པས། ཏེ་གཅིག་གིས་འདི་རོགས་ལེགས་ཤོམ་སྦེ་བསྲུང་གནང་ནུག་པ། གཅིག་ཁྱིམ་ནང་ལྷོདཔ་ད་ལུ་ཏེ་དེ་ལས་ཕྱི་རུ་ཨམ་སྲུ་གིས་ཏེ་བཞེས་སྒོ་ཟ་གེ་ཟེར་འབོཝ་ད་ལུ་ཏེ་ཁོ་གིས་སླབ་མས། ང་སངས་རྒྱས་པའི་ཆོས་ལས་ད་ད་རིས་ང་ཉིན་ཞག་གཅིག་གི་སྡོམ་པ་ཞུ་སྟེ་གིས་སྦེ་ཡོད། ད་ཨ་ནི་ཕྱི་རུ་བཞེས་སྒོ་ཟ་མི་བཏུབ་པས། ད་ཨ་ནི་འབད་ནི་འདི་ང་ཕྱི་རུ་བཞེས་སྒོ་མི་ཟ་ཟེར་སླབ་ད་ལུ་ཏེ་ཨམ་སྲུ་འདི་གིས་སླབ་མས། དེ་ལས་ཁྱོད་འདི་ནང་པ་སངས་རྒྱས་པའི་གི་མི་མེན་མས། ཏེ་ཁྱོད་ང་བཅས་ཕྱི་པ་གི་མི་ཨིན། ཀུན་ཏུ་རྒྱུ་ཨིན། ཚུལ་ཁྲིམས་ང་བཅས་ལུ་ཡོད། ང་བཅས་རའི་གི་ཚུལ་ཁྲིམས་ཡོད། སྟོན་པ་ང་བཅས་ར་ལུ་ཡོད། གཞན་གྱི་སྟོན་པ་ལུ་བརྟེན་ཏེ་གིས་སྦེ་གཞན་གྱི་ཚུལ་ཁྲིམས་ང་བཅས་ཀྱིས་བསྲུང་དགོ་པའི་དོན་དག་ག་ནི་ཡང་མེད། ཁྱོད་ཨིན་ཅི་མིན་ཅི་ཕྱི་རུ་ལྟོ་ཟ་དགོ། ཁྱོད་ཕྱི་རུ་ལྟོ་མ་ཟ་བར་ཏེ་གཞན་གྱི་སྟོན་པ་གིས་གསུངས་མི་གི་ཏེ་དེ་ལས་ཆོས་ལུ་བརྟེན་ཏེ་གིས་སྦེ་ཁྱོད་ཕྱི་རུ་བཞེས་སྒོ་མ་ཟ་བར་སྡོམ་པ་བསྲུང་མི་ཟེར་སྡོད་པ་ཅིན་ང་གིས་དེ་ལས་ཁྱོད་རའི་གི་ཆོསཔ་གཞན་ཚུ་ལུ་སླབ་འབད་ཞིན་ན་ཁྱོད་ཁྱིམ་ནང་ལས་བདའ་བཏང་ནི་ཟེར་སླབ་ད་ཏེ་ཁོ་ཐབས་ར་མེད་པར་དེ་ལས་སེམས་འདྲོག་ཅི་ར་ད་འབདན་ད་ང་གིས་ཕྱི་འགྱུར་ཅིག་འབད་དེ་མནོ། དེ་ལས་ཏེ་ཕྱི་རུ་བཞེས་སྒོ་ཟ་དགོཔ་ཡར་སོ་ནུག། ཏེ་དེ་ལས་ཏེ་ཁོང་གཉིས་ད་ང་བཅས་ར་ཚེ་མི་རྟག་པ་ཨིནམ་ལུ་བརྟེན་ཏེ་གིས་སྦེ་རིམ་པ་བཞིན་དུ་དེ་ལས་ཏེ་ཤི་ཞིནམ་འགྱོཝ་ད་ལུ་ཏེ་རོགས་རྒྱལ་པོ་ལུ་སྐྱེ་ནི་སྦེ་སྨོན་ལམ་བཏབ་མི་འདི་ཚུལ་ཁྲིམས་བསྲུང་མི་འདི་ཏེ་ཚུལ་ཁྲིམས་ལེགས་ཤོམ་སྦེ་བསྲུངམ་ལུ་བརྟེན་ཏེ་གིས་སྦེ་ཏེ་ཁོ་ཤི་ཞིནམ་ལས་རྒྱལ་པོ་ལུ་སྐྱེས་ཆི་ནུག། དེ་ལས་ཏེ་ལྷ་ལུ་སྐྱེ་ནི་སྦེ་སྨོན་ལམ་བཏབ་མི་འདི་ཁོ་ཕྱི་རུ་གི་བཞེས་སྒོ་འདི་ཟ་ད་པ་ལུ་བརྟེན་ཏེ་གིས་སྦེ་དུས་མིན་གྱི་ཁ་ཟས་ཟ་ད་པ་ལུ་བརྟེན་ཏེ་གིས་སྦེ་ལྷ་ལུ་སྐྱེ་མ་ཚུགས་པར་ཏེ་ཀླུ་ཅིག་ལུ་སྐྱེས་ཆི་ནུག། དེ་ལས་ད་ཨ་ནི་འབད་ནི་འདི་གིས་ད་ང་བཅས་ར་དུས་མིན་གྱི་ཁ་ཟས་ཟེར་མི་འདི་ཏེ་ང་བཅས་ར་སྡོམ་པ་ཞུ་ཡོད་མི་ཚུ་གིས་མ་བཏུབ་པའི་རྒྱུ་མཚན་ད་ཨ་ནི་སྦེ་འདུག་པ། དེ་ལས་ད་ཨ་ནི་སྐབས་ལུ་དེ་ལས་ང་བཅས་ར་ཏེ་རྒྱལ་པོ་ལུ་སྐྱེས་ཡོད་མི་འདི་ཏེ་དེ་ལས་རྒྱལ་པོ་གིས་དེ་ལས་ང་བཅས་འབད་བ་ཅིན་ཏེ་དེ་ལས་བཟའ་ཤིང་གི་ལྡུམ་ར་ཤིང་ཏོག་གི་ལྡུམ་ར་རྒྱ་ཆེ་ཏོག་ཏོ་སྦེ་ཡོད་དོ་ཡོདཔ་མས། དེ་ལས་ཏེ་ད་ཨ་ནི་ནང་ལུ་ང་བཅས་འབད་བ་ཅིན་དེ་ལས་ལྡུམ་ར་གཉིས་ལྡུམ་ར་གསུམ་ཨ་ནི་སྦེ་བཙུགས་ཡོད་དོ་ཡོདཔ་མས། དེ་ལས་ད་དེ་ལས་ད་ཨ་ནི་ལྡུམ་ར་གསུམ་མི་འདི་གིས་རྟག་བུ་ན་བུ་ར་ཏེ་ཤིང་གི་ཏེ་དེ་ལས་ཤིང་ཏོག་གི་རྡོག་མ་འདི་ཚུ་ཏེ་ཏོག་ཙེ་ཏོག་ཙེ་རྒྱལ་པོ་ལུ་ཕུལ་དགོ་དོ་ཡོདཔ་མས། ཏེ་ཚར་གཅིག་འབདཝ་ད་ལུ་དེ་ལས་ད་ཨ་ནི་ང་བཅས་འབད་བ་ཅིན་ལྡུམ་རའི་ནང་ཁོག་ནང་ཆུའི་རྫིང་ཡོདཔ་མས། དེ་ལས་ཨ་ནི་ཆུའི་རྫིང་ཅིག་ནང་ལས་ཏེ་དེ་ལས་ཤིང་གི་རྡོག་མ་ཤིང་འབྲས་གནམ་མེད་ས་མེད་བཟོ་བྱ་བ་ལུ་དྲིམ་ཞིམ་ལུ་འབད་མི་ཅིག་ཐོབ་ཐོབཔ་ཨིན་མས། ཏེ་ཏེ་ཁོ་ཡང་མནོ་བསམ་བཏང་བཏངམ་ཨིན་མས། དེ་ལས་ཨའོ་ཏེ་ང་ར་ཟ་སྟེ་མེན་པར་ཞིན་ན་ད་ཕར་སྒོ་སྲུངཔ་འདི་ལུ་བྱིན་དགོ་པས། ང་ཡང་རྒྱལ་པོའི་སྐུ་མདུན་འགྱོཝ་ད་ར་སྒོ་སྲུངཔ་འདི་ང་བཏང་མ་བཏུབ་པར་བཀག་ལཱ་ཁག་བཏངམ་མས་མནོ། ཏེ་སྒོ་སྲུངཔ་འདི་ལུ་བྱིན་ད་ནུག། དེ་ལས་ཏེ་སྒོ་སྲུངཔ་འདི་གིས་དེ་ལས་མནོ་བསམ་བཏངམ་མས། ད་ཏེ་ང་གིས་ཡར་རྒྱལ་པོའི་གི་ཕྱག་ཞུ་མི་སྒོ་ཁར་སྡོད་མི་ཚུ་ལུ་ཕུལ་དགོ་པས། ཏེ་ང་ཡང་རྒྱལ་པོའི་སྐུ་མདུན་འགྱོ་དགོཔ་ཐོནམ་ད་ཁོང་ཆ་ཁྱབ་ཀྱིས་བཀག་སྟེ་གིས་སྦེ་བཏང་མི་བཏུབ་པས་མནོ། ཏེ་ཕྱག་ཞུ་མི་ཚུ་གིས་ཡང་ཏེ་ང་བཅས་ར་བཟའ་ནི་མེད་པར་རྒྱལ་པོའི་བཙུན་མོ་ལུ་ཕུལ་བ་ཅིན་ཏེ་ལེགས་ཤོམ་འོང་ནི་མས་ཟེར་བཙུན་མོ་ལུ་ཕུལ་ནུག། དེ་ལས་ཏེ་རྒྱལ་པོའི་བཙུན་མོ་གིས་དེ་ལས་རྒྱལ་པོ་ལུ་ཕུལ་ད་ནུག། དེ་ལས་ཏེ་རྒྱལ་པོ་གིས་ཏེ་གཟིགས་པའི་སྒང་ལས་བཟོ་སྦྱར་བ་ལུ་ཏེ་བཞེས་ད་པའི་སྒང་ལས་ཏེ་གནམ་མེད་ས་མེད་ཀྱི་དེ་ལས་བྲོ་བ་ཡང་གནམ་མེད་ས་མེད་ཀྱི་ཞིམ་ཏོང་ཏོ། ཏེ་དེ་ལས་ཏེ་དྲིམ་ཡང་ཞིམ་ཏོང་ཏོ། ཤིང་ཏོག་གནམ་མེད་ས་མེད་ཀྱི་ཞིམ་ཏོང་ཏོ་ཅིག་ཨིན་མས་ཟེར་ཨིན་མས། དེ་ལས་ཏེ་དེ་ལས་བཙུན་མོ་ལུ་དྲི་དོ་ཨིན་མས། ཏེ་ཨ་ནི་ཁྱོད་ག་ལས་ཐོབ་ཟེརཝ་ད་ཏེ་དེ་ལས་ང་ཏེ་དེ་ལས་ཕར་ཕྱག་ཞུ་མི་ཚུ་ལས་ཐོབ་ཅི། ཕྱག་ཞུ་མི་ག་ལས་ཐོབ་ཅི་ཟེརཝ་ད་མར་སྒོ་སྲུངཔ་ལས་ཐོབ་ཅི་ཟེར། ཏེ་སྒོ་སྲུངཔ་ག་ལས་ཐོབ་ཅི་ཟེརཝ་ད་མར་གདུང་རིགས་གཉིས་ལས་ཐོབ་ཅི་ཟེར། ཏེ་གདུང་རིགས་གཉིས་སྐུ་མདུན་འབོ་དེ་ལས་རྒྱལ་པོ་གིས་གསུངས་གསུངསམ་ཨིན་མས། ཏེ་མར་ངེའི་གདུང་རིགས་ནང་ལུ་ཤིང་ཏོག་གི་གདུང་རིགས་ནང་ལུ་ཤིང་འབྲས་ཞིམ་ཏོང་ཏོ་ཨ་ནེ་སྦེ་འདུག་ཟེར། ཁྱོད་ང་ལུ་མ་བྱིན་པར་མི་གཞན་ལུ་བྱིན་མི། ཁྱོད་ལོག་ཤུལ་མ་ལས་ཤིང་ཏོག་ཨ་ནི་བཟུམ་འདི་ང་ལུ་རྟག་བུ་ན་བུ་ར་ཏེ་ཕུལ་དགོ་སྨ་རེ་ཟེར་གསུངས་གསུངསམ་ཨིན་མས། ད་དེ་ལས་གདུང་རིགས་གཉིས་པོ་འདི་གིས་ཞུཝ་མས། ད་ཨ་ནི་ཤིང་ཏོག་འདི་ཏེ་དེ་ལས་ང་བཅས་ཀྱི་གདུང་རིགས་ནང་ང་བཅས་རའི་ཤིང་འབྲས་ཀྱི་ཏེ་འབྲས་བུ་སྦེ་བཏགས་བཏགསཔ་མེན། ཏེ་ང་ཆུ་ཅིག་གི་ནང་ཁོག་ནང་ལས་ཐོབ་ཐོབཔ་ཨིན། ད་ཨ་ནི་འབད་ནི་འདི་གིས་ལོག་ཤུལ་མ་ལས་དེ་བཟུམ་མི་ཐོབ་ཟེར་ཞུཝ་མས། དེ་ལས་ཏེ་རྒྱལ་པོ་གིས་ཁྱོད་ར་ཤོབ་རྐྱབ་པས། ཨིན་ཅི་མིན་ཅི་ཁྱོད་ང་ལུ་ཤིང་འབྲས་ཨ་ནི་བྱིན་དགོ། ཨ་ནི་འབག་འོང་དགོ་རྟག་བུ་ན་བུ་ར། ཨ་ནི་འབག་མ་འོང་པ་ཅིན་ཁྱོད་གཟུགས་འདི་ང་གིས་ཙམ་རྐྱབ་དུམ་བུར་གཏུབ་བཏང་ནི་ཨིན་སྨ་རེ་ཟེར་སླབ་ད་དེ་ལས་གསུངམ་ད་ཏེ་དེ་ལས་ཏེ་གདུང་རིགས་གཉིས་པོ་འདི་གནམ་མེད་ས་མེད་སེམས་གདུང་མྱ་ངན་གྱིས་གདུང་ཞིནམ་ལས་ཁོ་ར་སྡོད་སའི་གི་ཁྱིམ་ནང་སོང་གནམ་མེད་ས་མེད་ཀྱི་སྐད་ལེ་ཤ་ངུཝ་ད་དེ་ལས་ཨ་ནི་གི་སྐད་འདི་དེ་ལས་ཨ་ནི་ཀླུ་ཅིག་གིས་གོ་སྟེ་གི་སྦེ་དེ་ལས་ཀླུ་འདི་གིས་དེ་ལས་མི་ཅིག་ལུ་སྤྲུལ་ཏེ་གི་སྦེ་ཝའི་ཁྱོད་དེ་ཚུན་ཚོད་མྱ་ངན་འབད་ག་ཅི་འབདཝ་སྨོ་ཟེར་དྲིཝ་ད་ཁོ་གིས་རྒྱུ་མཚན་འདི་ཚུ་དྭངས་འཕྲོས་འཕྲོས་སྦེ་སླབ་ད་ལུ་དེ་ལས་ཀླུ་འདི་ཡུད་ཙམ་ཅིག་བར་དེ་ལས་ག་ཏེ་མེདཔ་སོང་སྟེ་གི་སྦེ་ལོག་ཤུལ་མ་འབད་བའི་སྒང་ལས་དེ་ལས་གསེར་གྱི་གཞོངམ་ཅིག་གི་ནང་ཁོག་ནང་ལུ་ཏེ་ཤིང་འབྲས་གནམ་མེད་ས་མེད་ལེགས་ཤོམ་ཙང་ཙང་གིས་བཀང་སྟེ་གི་སྦེ་ཏེ་དེ་ལས་གདུང་རིགས་གཉིས་པོ་འདི་ལུ་བྱིན་ཨ་ནི་ཡར་རྒྱལ་པོ་ལུ་ཕུལ་ཤིག་ཟེར། ཏེ་རྒྱལཔོ་དང་ང་བཅས་གཉིས་ད་ཚེ་ཧེ་མ་གནམ་མེད་ས་མེད་ཐོག་ཚ་ཨིན་ཟེར། ད་དེ་ལས་ང་བཅས་གཉིས་ཚུལ་ཁྲིམས་སྲུངམ་ད་ལུ་ཏེ་རོགས་ཁོ་ཚུལ་ཁྲིམས་ལེགས་ཤོམ་སྲུང་རྒྱལ་པོ་ལུ་སྐྱིད་ཆེ་ཡི། ཏེ་ང་དུས་མིན་གྱི་ཁ་ཟས་ཟ་བཞག་ད་ཀླུ་ལུ་སྐྱིད་ཆེ་ཡི། ད་ཨ་ནི་བཟུམ་འབདཝ་ད་ལུ་ད་ང་ཀླུ་ཡི་ལུས་དེ་ལས་ཐར་ཏེ་གི་སྦེ་ལྷ་ཡི་ལུས་ཐོབ་ནི་གི་ཆེད་དུ་ལུ་དོ་རུང་ལོག་ང་ཉིན་ཞག་གཅིག་གི་ཏེ་བསྙེན་གནས་ཡན་ལག་བརྒྱད་ཀྱི་ཚུལ་ཁྲིམས་འདི་སྲུང་ནི་སྦེ་ཨིན། ཏེ་ཁྱོད་རྒྱལ་པོ་ལུ་ད་ཨ་ནི་བསྙེན་གནས་ཡན་ལག་བརྒྱད་ཀྱི་ཚུལ་ཁྲིམས་སྲུང་ཐངས་ཀྱི་དེ་ལས་དཔེ་ཆ་ཅིག་ག་དེ་སྦེ་ཨིན་རུང་འཚོལ་ཞིནམ་ལས་ང་ལུ་བསྐྱལ་བཏང་ཟེར་ཞུ་ཤིག། ད་ཨ་ནི་བསྐྱལ་མ་བཏང་པ་ཅིན་རྒྱལ་པོའི་གི་རྒྱལ་ཁབ་འདི་ཆ་མཉམ་ང་ཆུ་གིས་བཀང་ཞིནམ་ལས་དེ་ལས་གནོདཔ་བཀལ་ནི་ཨིན་ཟེར་དེ་ལས་ཉེན་བརྡ་བསྐྱལ་ཏེ་གི་སྦེ་བཏང་བཏངམ་ཨིན་མས། དེ་ལས་ཏེ་ད་དེ་ལས་ཏེ་གདུང་རིགས་གཉིས་པོ་འདི་གིས་ཏེ་ཤིང་འབྲས་འདི་འབག། ཏེ་ཁོ་སླབ་མི་གི་དེ་ལས་ཐེངས་འདི་མ་ཚང་ཚང་སྦེ་ཡར་དེ་ལས་རྒྱལ་པོ་ལུ་ཞུ་ད་ནུག། དེ་ལས་ཏེ་རྒྱལཔོ་གནམ་མེད་ས་མེད་མྱ་ངན་ཕོག་སྟེ་ཏེ་འཇིག་རྟེན་གྱི་ཁམས་ནང་ལུ་སངས་རྒྱས་མ་བཞུགས་ཆོས་ནུབ། ཏེ་ག་ནི་མེད་པའི་གི་དུས་ཚོད་ནང་ལུ་ད་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་སྲུང་ནི་གི་དཔེ་ཆ་ག་ལས་མི་ཐོབ་ཟེར་མནོ་བསམ་བཏང་སྟེ་གི་སྦེ་ཏེ་དེ་ལས་ཏེ་གནམ་མེད་ས་མེད་སྡུག་བསྔལ་ཕོག་སྟེ་གི་སྦེ་སྡོདཔ་ད་ཏེ་ཁོ་རའི་གི་བློན་པོ་ཅིག་འབོ་སྟེ་གི་སྦེ་ཏེ་བློན་པོ་འདི་ལུ་གསུངས་གསུངསམ་ཨིན་མས། ད་ཀླུ་ཅིག་གིས་ང་ལུ་ཉིན་ཞག་གཅིག་གི་དེ་ལས་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་སྲུང་ནི་གི་དཔེ་ཆ་ཅིག་འབག་ཤོག་ཟེར་ཨིན་མས། བསྐྱལ་བཏང་ཟེར་ཨིན་མས། ད་ཨ་ནི་ཨིན་ཅི་མིན་ཅི་ར་དགོ་པས། ཁྱོད་ཀྱིས་ཨིན་ཅི་མིན་ཅི་ར་ཨ་ནི་ཐོབ་སྦེ་འབད་དགོ་སྨ་རེ་ཟེར་དེ་ལས་བཀའ་གནངམ་མས། དེ་ལས་བློན་པོ་འདི་ལུ་དེ་ལས་ཏེ་བློན་པོ་འདི་གིས་འཇིག་རྟེན་གྱི་ཁམས་ནང་ད་སངས་རྒྱས་མ་བཞུགས། སངས་རྒྱས་ཀྱི་བསྟན་པ་ཡང་མེད། དེ་བཟུམ་མའི་གི་དཔེ་ཆ་ག་ཏེ་ཡོད་པའི་གི་ལོ་རྒྱུས་ར་མ་གོ། ཏེ་ང་ཐོབ་ར་མི་ཐོབ་ཟེར་ཞུཝ་ད་ཐོབ་དེ་ཅིག་ར་མ་ཐོབ་ཁྱོད་བསད་བཏང་ནི་ཟེར་དེ་ལས་ཏེ་རྒྱལ་པོ་གིས་བཀའ་སྩལཝ་ད་ཏེ་བློན་པོ་འདི་གནམ་མེད་ས་མེད་ཀྱི་སྡུག་བསྔལ་ཕོག་སྟེ་གི་སྦེ་ཏེ་ཁྱིམ་ནང་ལུ་སོང་སོངམ་ཨིན་མས། ཁོ་རའི་གི་ཁྱིམ་ནང་ལུ། ཏེ་དེ་ལས་ཁོ་རའི་གི་ཨ་པ་རྒན་རྒས་ཅིག་ཡོད་དོ་ཡོདཔ་མས། དེ་ལས་ཨ་པ་དེ་གིས་ཕར་ལྟ་ལྟཝ་ད་ཨ་རྟག་འབད་བ་ཅིན་ཏེ་དེ་ལས་བུ་དེ་འོང་མི་ག་ལས་ཏེ་འཛུམ་མདངས་ཤིག་ཤིག་སྦེ་བློ་ཧན་ཏོང་ཏོ་སྦེ་སླབ་སྦེ་འོང་དོ་ཡོདཔ་མས། ཏེ་དེ་ཚེ་འབད་བའི་ག་ལས་ཏེ་ཁོ་དེ་ལས་གནམ་མེད་ས་མེད་ཏེ་དེ་ལས་ཏེ་ཅོག་ཅོག་ར་འདྲཝ་སྦེ་དེ་ལས་གདོང་ནག་ཐུམ་ཐུམ་སྦེ་འོངམ་སྦེ་ལོ་རྒྱུས་ཨ་ནི་སྦེ་སླབ་ད་དེ་ལས་ཨ་པ་དེ་གིས་དྲིཝ་མས། ཝའི་ཁྱོད་ཨ་རྟག་དང་མ་འདྲཝ་སྦེ་ཏེ་ཨ་ནི་སྦེ་འོང་ཡི་པ་ཡ། ད་རིས་ཁྱོད་ག་ཅི་འབདཝ་སྨོ་ཟེརཝ་ད་ཏེ་དེ་ལས་དོན་དག་དེ་ཚུ་ག་ར་དྭངས་འཕྲོས་འཕྲོས་སྦེ་དེ་ལས་ཨ་པ་དེ་ལུ་སླབ་འབདཝ་ད་ཏེ་ཨ་པ་དེ་གིས་སླབ་ཨིན་མས། ང་བཅས་ཁྱིམ་ནང་ལུ་ཨ་པ་ཀཝ་ཅིག་གི་ནང་ཁོག་ནང་ལས་རྟག་བུ་ར་འོད་ཅིག་ཐོན་ནི་ཡོད། ཏེ་ཨ་ནི་ནང་ཁོག་ནང་ག་ཅི་ཡོད་ག་མི་ཤེས། ཨ་ནི་ད་ཀཝ་འདི་བཏོན་ཞིནམ་ལས་ཚར་གཅིག་བཀག་ལྟ་གེ་ཟེར། དེ་ལས་ཏེ་ཀཝ་འདི་བཀག་ལྟཝ་ད་ཨ་ནི་གི་ནང་ཁོག་ནང་ལས་རྟེན་ཅིང་འབྲེལ་བ་12ཀྱི་མདོ། ཉིན་ཞག་གཅིག་གི་ཚུལ་ཁྲིམས། བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་སྲུང་ནི་གི་དཔེ་ཆ། ད་ཨ་ནི་གཉིས་ཐོན་ཐོནམ་ཨིན་མས། ཏེ་དེ་ལས་ད་ཨ་ནི་འབག་སྟེ་གི་སྦེ་རྒྱལ་པོ་ལུ་ཕུལ་ད་ནུག། དེ་ལས་ཏེ་དེ་ལས་རྒྱལ་པོ་ཡང་གནམ་མེད་ས་མེད་སེམས་དགའ་སྟེ་གི་སྦེ་ཏེ་དེ་ལས་ཏེ་དཔེ་ཆ་འདི་གསེར་གྱི་སྒྲོམ་ནང་བཙུགས་ཏེ་གི་སྦེ་ཏེ་དེ་ལས་ཀླུ་འདི་ལུ་བསྐྱལ་བཏང་བཏངམ་ཨིན་མས། དེ་ལས་ཏེ་ཀླུ་འདི་གིས་དེ་ལས་ཨ་ནི་དཔེ་ཆ་འདི་ཐོབ། ད་ཨ་ནི་ནང་ལས་དེ་ལས་ཏེ་ཉིན་ཞག་གཅིག་གི་བསྙེན་གནས་ཡན་ལག་བརྒྱད་སྲུང་ནི་གི་དེ་ལས་སྡོམ་པ་སྲུང་ཐངས་ཀྱི་ཏེ་དེ་ལས་དེ་ཚུ་ཁོ་ར་གིས་ཤེས། ཏེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་དེ་ཚུ་ཚུལ་བཞིན་དུ་སྲུང་སྟེ་སྦེ་ཏེ་ཁོ་ཡང་དེ་ནང་ལས་ཚེ་ཡི་དུས་བྱས་ཏེ་གི་སྦེ་འབད་ཞིནམ་ལྷ་ཡུལ་ལུ་སྐྱེས། ཏེ་རྒྱལ་པོ་དེ་རྒྱལ་སྲིད་དེ་དེ་ལས་རུང་ཆོས་བཞིན་དུ་བསྐྱངས་ཏེ་འབད་ནི་དེ་གིས་ཏེ་རྒྱལ་པོ་དེ་ཤི་སྟེ་གི་སྦེ་ཡར་ལྷ་ལུ་སྐྱེས་ཆི་ནུག། ཏེ་ལྷ་དེ་ཚུ་ཡར་སྐྱེཝ་ཅིག་ཏེ་དེ་ལས་ཁོང་རིག་པ་གསལ་དྲགས་ཚུ་གིས་ཕྲང་ཕྲང་ར་ག་ཏེ་ལས་སྐྱེཝ་ཨིན་ན་ཤེས་པས་པ། ཁོང་ར་ག་ཏེ་ལས་དེ་ལས་ཏེ་ཚེ་འཕོས་ཏེ་གི་སྦེ་སྐྱེ་དགོཔ་ཨིན་ན། ལྷ་ལུ་སྐྱེ་ནི་གི་རྒྱུ་དེ་ལཱ་ག་ཅི་འབད་དེ་དགེ་བ་ག་ཅི་བསྒྲུབས་ཏེ་གི་སྦེ་སྐྱེ་དགོཔ་ཨིན་ན་ཤེས་པས་པ། ཏེ་ཁོང་གཉིས་སྐྱེ་བའི་དུས་ཚོད་ཡུདཔ་ཅིག་ཡར་ལྷ་ལུ་གཅིག་ཁར་སྦེ། ཏེ་དེ་ལས་ཧེ་མ་ཡང་ཆོས་སྒྲུབ་སྒྲུབ་འབད་ནི་དེ་གིས་སེམས་ཡང་གསལ་ཏོག་ཏོ་ཡོད་ནི་དེ་གིས་ཏེ་ཕྲང་ཕྲང་ར་ཁོང་ར་གཉིས་ཆ་ར་གཅིག་རྒྱལཔོ་ལས་ཚེ་འཕོས། ཏེ་གཅིག་ཀླུ་ལས་ཚེ་འཕོས་ཏེ་གི་སྦེ་ཡར་སྐྱེ་དགོཔ་ཨིནམ་ཤེས། གཉིས་ཆ་ར་དེ་ལས་སངས་རྒྱས་ཀྱི་བསྟན་པ་ལུ་ཏེ་དེ་ལས་དད་གུས་བསྐྱེད་དེ་གི་སྦེ་བསྙེན་གནས་ཡན་ལག་བརྒྱད་ཀྱི་ཉིན་ཞག་གཅིག་གི་སྡོམ་པ་སྲུང་པ་ལུ་བརྟེན་ཏེ་གི་སྦེ་སྐྱེ་དགོཔ་ཨིནམ་ཤེས་ཏེ་གི་སྦེ་ཏེ་ཨ་ནི་ཁོང་གཉིས་དེ་ལས་སངས་རྒྱས་ཀྱི་སྤྱན་སྔར་ལུ་འོང་། སངས་རྒྱས་ཀྱི་སྤྱན་སྔར་ལུ་མཆོད་པ་མ་ཐུབ་ཐུབ་སྦེ་ཕུལ། སངས་རྒྱས་ཀྱི་སྤྱན་སྔར་ལས་ཆོས་ཞུ། ཏེ་རྒྱུན་དུ་ཞུགས་པའི་གི་འབྲས་བུ་ཐོབ་ཅི་གསུངས། ཏེ་རྒྱུན་དུ་ཞུགས་པའི་འབྲས་བུ་ཟེར་གི་ལས་འཁོར་བ་ལས་ཐར་ཚར་ཡི། ཏེ་ད་འཕགས་པའི་གི་ཡོན་ཏན་རྒྱུད་ལུ་སྐྱེས་ཚར་ཡི། ད་ཨ་ནི་བཟུམ་འབད་ནི་དེ་གིས་ཏེ་ཁོང་གཉིས་དེ་ལས་ཏེ་ཁ་ཕྱི་རུ་འོང་མི་གི་ལྷ་གཉིསཔོ་འདི་ད་ཨ་ནི་ཧེ་མ་ཁོང་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་སྲུང་མི་གི་མི་གཉིསཔོ་འདི་ཨིན། ད་ཨ་ནི་གི་བྱིན་རླབས་འདི་གིས་ལྷ་ཡུལ་ལུ་སྐྱེས། ཏེ་གཟུགས་ཁ་ལས་འོད་ཅིག་དང་མ་འདྲཝ། ཏེ་ཁོང་ལུ་རྣམ་རིག་ཅིག་དང་མ་འདྲཝ་གསལ་ཏོག་ཏོ་ཡོད་པའི་ཁར་ལུ་དམ་པའི་ཆོས་ལུ་བརྟེན་པའི་གི་འབྲས་བུ་ཡང་ཨ་ནི་སྦེ་ཐོབ་ཅི་གསུངས་མས། ད་ཨ་ནི་འབདཝ་ད་ང་བཅས་ར་ག་ར་ཨིན་ས་ཅི་རུང་ད་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཚུ་ཡང་ང་བཅས་ར་གིས་སྲུང་སྲུང་གལ་ཆེ་ཏོག་ཏོ་ཨིན། ཏེ་ང་བཅས་སྨྱུང་གནས་འདི་སྲུང་ས་ཅི་རུང་སྨྱུང་གནས་འདི་མ་གཞི་གསང་སྔགས་ཀྱི་ཆོ་ག་ཨིན། ཨིན་ཏེ་ར་འབད་ས་ཅི་རུང་དེ་ནང་ལས་སྲུང་ནི་གི་སྡོམ་པ་བརྒྱདཔོ་འདི་ད་ཨ་ནི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ར་ཨིན། ཏེ་སྨྱུང་གནས་སྦེ་མ་སྲུང་ས་ཅི་རུང་ང་བཅས་ར་ཆ་ཁྱབ་ཀྱིས་ཏེ་དུས་བཟང་གི་སྐབས་ལུ་དེ་ལས་ད་དེ་ལས་སྡོམ་པ་གནང་མི་སྡོམ་པ་གནང་མི་ལས་ཞུ། སྡོམ་པ་གནང་མི་མ་ཐོབ་ས་ཅི་རུང་ང་བཅས་ར་གིས་མཆོད་བཤམས་ནང་སྲུང་། ཕྱག་ཕོ་གསུམ་བཙལ། རྟེན་གྱི་སྐུ་མདུན་ལས་དེ་ལས་ང་བཅས་ར་གིས་ཏེ་སྐྱབས་འགྲོ་ཚར་གཅིག་འདོན། ད་དེ་ལས་ཤེས་པ་ཅིན་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་མི་འདི་འདོན། ཏེ་དེ་མ་ཤེས་ས་ཅི་རུང་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ། བདག་གིས་ད་ད་རིས་ལས་འགོ་བཙུགས་ཏེ་གི་སྦེ་ནངས་པ་ཉི་མ་མ་ཤར་ཚུན་ཚོད་ཀྱི་བར་ན་ཀོ་ལུ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་བླངས་ཞིནམ་ལས་སྲུང་ནི་ཨིན། ངེ་གི་རྒྱུད་ལུ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་སྩལ་དུ་གསོལ། ཟེར་དེ་ལས་ཏེ་དཀོན་མཆོག་ལུ་གསོལཝ་བཏབ། ཏེ་ཨ་ནི་གི་རྗེས་སུ་ལུ་ཏེ་དེ་ལས་ཏེ་ང་བཅས་ར་གིས་ནཱ་ལས་ཕར་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཞུ་ཞུ་བའི་དགེ་རྩ་བསྐྱེད་དེ་དེ་ལས་འབད་སོང་སྟེ་ཁྲིམས་ཀྱི་ཚུལ་ཁྲིམས་སྐྱོན་མེད་ཅིང་། ཚུལ་ཁྲིམས་རྣམ་པར་དག་དང་ནི། རློམ་སེམས་མེད་པའི་ཚུལ་ཁྲིམས་ཀྱིས། ཚུལ་ཁྲིམས་ཕ་རོལ་ཕྱིན་རྫོགས་ཤོག། གཞན་གནོད་གཞི་བྱེད་སྤོང་ལ་གོམས་པའི་མཐུས། རྨི་ལམ་ན་ཡང་སྡིག་སེམས་མི་འབྱུང་ཞིང་། བྱང་ཆུབ་སེམས་དང་ནམ་ཡང་མི་འབྲལ་ཞིང་། ཚུལ་ཁྲིམས་ཕུན་སུམ་ཚོགས་པའི་བཀྲ་ཤིས་ཤོག། ལུས་ལ་ཆོས་གོས་གསུམ་གྱི་བཀྲ་ཤིས་ཤོག། ངག་ལ་སྡེ་སྣོད་གསུམ་གྱི་བཀྲ་ཤིས་ཤོག། སེམས་ལ་བསླབ་པ་གསུམ་གྱི་བཀྲ་ཤིས་ཤོག། བསླབ་གསུམ་སྡེ་སྣོད་འཛིན་པའི་བཀྲ་ཤིས་ཤོག། ཟེར་ཨ་ནེམ་ཅིག་བཏང་། ཏེ་ད་ཨ་ནི་ནང་འཁོད་ལུ་ང་བཅས་ར་གིས་ཏེ་སྐྱབས་འགྲོ་སྦྱང་། མ་ཎི་སྦྱང་། བཛྲ་གུ་རུ་སྦྱང་། ཐུན་འདི་ག་ཅི་བཏང་རུང་བཏུབ། ང་བཅས་ར་ཨ་ནི་བཏང་། དེ་ཚེ་ཉིནམ་གཅིག་ཏེ་དེ་ལས་ང་བཅས་ར་གིས་སྡོམ་པ་འདི་སྲུངམ་ད་ལུ་ཏེ་ཉི་མ་གི་གུང་ཚིགས་འདི་ཉིནམ་མགུ་ཡོལ་ཚུན་ཚོད་ཀྱི་བར་ན་ཀོ་ལུ་ཟ་ནི་རེ་ཟ་ཆོག། ཏེ་འཐུང་ནི་འཐུང་ཆོག། ཏེ་ཉི་མ་ཉིན་གུང་ཀྲིག་ཀྲི་ཉིན་གུང་མ་ཡོལ་ཅིག་ལས་ཏེ་དེ་ལས་ང་བཅས་ར་བཞེས་སྒོ་ཟ་ནི་འདི་འགོ་བཙུགས་པའི་ཤུལ་ཏེ་ཉིན་གུང་ཡོལ་ཅིག་ཟ་ནི་གི་རིགས་ག་ནི་ཟ་མི་ཆོག། དེ་ལས་ཏེ་འཐུང་ནི་གི་རིགས་འདི་ཚུ་ཡང་ཧ་སི་སི་ཚུ་མ་གཏོགས་ཨོམ་བཟུམ་ག་ཏྲ་ཨ་ནི་བཟུམ་ཚུ་འཐུང་མི་ཆོག། དེ་ལས་ང་བཅས་ར་ཨ་ནི་སྦེ་མར་འཐུང་ནི་འདི་ནང་རང་གི་གདོང་ཏག་ཏག་མཐོང་མི་གི་རིགས་འདི་འཐུང་ཆོག་ཟེར་ཨིན། ཏེ་དེ་ཚེ་ཨ་ནི་སྦེ་སྲུང་། ཏེ་དེ་ཚེ་ཕྱི་རུ་ཡང་དེ་ལས་སྡོམ་པ་འདི་ཏེ་དེ་ལས་ང་བཅས་ར་གིས་མ་ཉམས་པར་སྲུང་། ཏེ་དེའི་ནངས་པ་དྲོ་པ་ད་སང་ཉི་མ་མ་ཤར་གྱི་བར་དུ་ཟེར་ཁས་བླངས་མི་ག་ལས་ཨ་ནི་མས་ལགས། ད་ཨ་ནི་ནངས་པ་དྲོ་པ་ཉི་མ་ཤར་བའི་སྒང་ལས་འབདན་ཏེ་རང་གིས་ཁས་བླངས་པའི་གི་སྡོམ་པ་དེ་བསྲུང་ཚར་ཡི། ད་ཨ་ནི་ནང་ལས་ང་བཅས་ར་སྨོན་ལམ་ཤེས་མི་ཚུ་གིས་ཏེ་བཟང་སྤྱོད་སྨོན་ལམ་ལ་སོགས་པ་དེ་ཚུ་བཏང་། དེ་མ་ཤེས་ས་ཅི་རུང་དེ་ལས་ཏེ་རང་གིས་ག་ཤེས་གུ་ཤེས་རེ་བཏང་། དེ་མ་ཤེས་ས་ཅི་རུང་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་དགེ་རྩ་བྱང་ཆུབ་ཏུ་བསྔོ་དོ་བཟུམ་སྦེ་ང་གིས་ཕ་མར་གྱུར་པའི་སེམས་ཅན་ཐམས་ཅད་ཀྱི་དོན་ནང་ལུ་ང་གིས་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་བསྲུང་མི་དགེ་རྩ་དེ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལུ་བསྔོཝ་ཨིན། དེ་དེ་བཞིན་དུ་འགྲུབ་པར་གྱུར་ཅིག་ཟེར་གྱི་སྨོན་ལམ་བཏབ། ཏེ་འབད་ཚུགས་པ་ཅིན་ཏེ་ད་ལྟོ་གོང་ལས་ཐོན་དོ་བཟུམ་སྦེ་ཏེ་ང་བཅས་ར་ཡང་དག་པའི་གི་སྡོམ་པ་དེ་ཚུ་བསྲུངམ་ད་ལུ་ཏེ་དེ་ལས་དགེ་བའི་རྩ་བ་ག་དེ་སྦེ་ཐོབ་མས་ག་ད་ཡར་ལས་མར་ཐོན་དོ་བཟུམ་སྦེ་ཨིན་ཟེར་ཞུ་ནི། ད་ཨ་ནི་སངས་རྒྱས་ཀྱི་ཞལ་ལས་མངོན་སུམ་དུ་གསུངས་གསུངས་པའི་གི་གསུང་མ་གཏོགས་ཅིག་ཏེ་བར་ན་གོ་ལས་ང་བཅས་ར་གིས་བཟོ་བཟོ་བའི་གི་ལོ་རྒྱུས་རྩ་ལས་མེད། ཏེ་ང་ར་གིས་ར་ད་ང་བཅས་ར་དུས་བཟང་དུས་བཟང་ཚུ་གི་སྐབས་ལུ་འབད་ཚུགས་རུང་དུས་ཆེན་ཚུ་གི་སྐབས་ལུ་འབད་ཚུགས་རུང་ཨ་ནི་སྦེ་བསྲུང་ཚུགས་པ་ཅིན་ལེགས་ཤོམ་ཨིན། ཏེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཚུ་ཧེ་མ་ཡང་ཞུ་ཡི། མ་ཤེས་ས་ཅི་རུང་དོ་རུང་ང་ལོག་ནཱ་ལས་ཕར་ཨ་ཙི་རེ་ཞུ་འོང་། ཏེ་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་བསྣམས་གནང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས་དག་ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ་གསལ་བ་དང་། བསྟན་འཛིན་དཔོན་སློབ་ཤིན་ཏུ་མཐུན་པ་ཡི། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། ད་དེའི་ཤོག་ཁ་ལུ་ཁ་ཙ་ཁ་ཉིནམ་ང་བ་ཅི་དང་གཟི་ཅིག་གི་པར་ཅིག་བཏང་ཡོད་མི་འདི་གནས་ཚུལ་དུམ་གྲ་ཅིག་ཞུ་དགོ་པས། མ་གཞི་མཐོང་ནི་ག་ར་གིས་ར་མཐོང་ཡི་གོ་ཡང་ཡོད། དེ་ནང་དུ་དེ་ཡུལ་མ་རིམ་ཅིག་ག་ར་ཨིན་མས། ང་བཅས་ར་མ་གཞི་ཨ་ནི་མར་རྒྱ་གར་ནང་ཨིན་མས། ཏེ་དེ་ལས་ཡུལ་གཞན་ཁ་ལས་ཏེ་གཅིག་གིས་བ་ཅི་ཉོ་བ་ཏེ་ཁོ་རའི་ཁྱིམ་ནང་ཏེ་དེ་ལས་ལྷོད། ཏེ་དེ་ལས་ཨ་ནི་འབད་ཞིནམ་ལས་ནུབ་མོ་ལྟ་བུ་ར་རོགས་ཅིག་ཅིག་དེ་སྦེ་ར་སླབ་མས་ཟེར་ཨིན་མས་པ། ཨའོ་ད་ག་ཅི་ཨིན་ན་མི་ཤེས་པས་མནོ་ཁོ་སི་སི་ཊི་བི་ཅིག་བཙུགས་བཞག་སྦེ་ཏེ་ལོག་ཤུལ་མ་བལྟཝ་ད་གཟི་ཅིག་ལྟ་བུ་ར་འོང་པ་དེ་དང་གཅིག་ཁར་སྡོདཔ་མས་ཟེར་ཨིན་མས་པ། དེ་ལས་ཏེ་དེ་ལས་ཏེ་ཁོ་ཧེ་མ་གི་བ་ཡི་སྦྱིན་བདག་འདི་ལུ་ཏེ་དེ་ལས་དྲི་ཅིག་བལྟཝ་ད་ལུ་བ་ཡི་སྦྱིན་བདག་འདི་གིས་སླབ་མས་ཟེར་ཨིན་མས། ཏེ་དེ་ལས་གཟི་ཅིག་ཕྱུ་གུ་ཚར་སྦེ་དེ་ལས་ཞག་ཁལ་གཅིག་དེ་ཅིག་ལངམ་ཅིག་ཏེ་གཟི་ཨའི་འདི་ཏེ་དེ་ལས་རོགས་ཀྱིས་བསད་ནུག་ཟེར་ཨིན་མས། ཏེ་ཨ་ནི་ཕྱུ་གུ་འདི་དེ་ལས་ཏེ་ཤི་ནི་སྦེ་སྡོདཔ་ད་ལུ་དེ་ལས་ཨོམ་མེད་ག་གིས་བལྟ་མི་མེད་པར་སྡོདཔ་ད་ལུ་བ་འདི་གིས་ཨོམ་བྱིན་ཏེ་གི་སྦེ་གསོ་གསོཝ་ཨིན་མས། ཏེ་དེ་ལས་ཏེ་སྦོམ་འགྱོ་ཞིནམ་ལས་ནགས་ཚལ་ནང་ཡར་སོ་ཨིན་རུང་ནུབ་མོ་ལྟ་བུ་ན་བུ་བ་འདི་འབད་སར་འོང་མི་ཟེར་ཨིན་མས། ད་ཨ་ནི་འབད་ནི་འདི་གིས་ཏེ་བ་འདི་ཚུར་ཉོ་ད་ཆེ་བ་ཡང་ཁོ་ཤེས་དོ་ཡོདཔ་མས། ཏེ་དེ་ལས་ཏེ་ད་ཨ་ནི་འོང་མི་ལྟ་བུ་ན་བུ་ར་དེ་ལས་ཏེ་ཁོ་རའི་གི་ཨའི་ཨིན་མི་གི་མནོ་བསམ་འབད་ཞིནམ་ལས་ཉལ་དོ་ཡོདཔ་དེ་བ་ཏེ་བ་འདི་དང་གཅིག་ཁར་ཉལ་འོང་མས། ཏེ་ང་བཅས་ར་ག་ར་འབད་ས་ཅི་རུང་ད་གཟུགས་འདི་དེ་ལས་ང་བཅས་ར་དུད་འགྲོ་སེམས་ཅན་སྦེ་ཡར་སོངམ་མ་གཏོགས་སེམས་འདི་གནམ་མེད་ས་མེད་གསལ་དྲགས་འདུག་པ་སྨོ་གོ་ཤིག། ད་དེ་ལས་ཁོ་ཏེ་གཅན་གཟན་གཟིག་ཟེར་བ་ཅིན་ཏེ་ནོར་ཟ་མི་མེན་སྨོ་ང་བཅས་ར། ད་དེ་ལས་ཁོ་གི་བཞེས་སྒོ་ར་ཤ་ཨིན་མས། ཏེ་ཤ་འདི་ཏེ་དེ་ལས་ནོར་ཨིན་རུང་ཏེ་དེ་ལས་ཀ་ཤི་ཨིན་རུང་ཏེ་ཨ་ནི་སེམས་ཅན་ཨ་ནི་ཚུ་ཟ་མི་ཨིན་མས། ཨིན་དེ་འབད་ས་ཅི་རུང་ཁོ་ར་གསོ་མི་ཅིག་ཨིན་མི་གི་འདུ་ཤེས་འདི་ཁོ་སེམས་ལུ་འདུག་པ། ཏེ་དེ་ལས་ཏེ་དེའི་ནང་ཁོ་ན་ལས་དེ་ལས་ཏེ་ལྟ་བུ་ན་བུ་ཏེ་ཨའི་ཨིན་མི་གི་འདུ་ཤེས་སྐྱེས་ཏེ་ཨིན་པས། ཏེ་ཨའི་འདི་འབད་སར་ཉལ་འོངམ་ཨིན་མས། ད་ཨ་ནི་ལུ་ལྟཝ་ད་ང་གནམ་མེད་ས་མེད་ཡ་མཚན་སྐྱེས་ཅི་ཟེར་སླབ་ནི། དེ་ལས་ང་བཅས་ར་ད་ང་བཅས་ར་ཡ་རབས་ཅིག་ཨིན་པ་ཅིན་བྱས་ཤེས་དྲིན་དུ་གཟོ་བ་ཟེར་མི་འདི་ཨ་ནི་སྦེ་འདུག་པ་སྨོ་ཤིག། དེ་ལས་དང་པ་དུད་འགྲོ་སེམས་ཅན་ཨིན་མས། གཉིས་པ་ཁོ་གཅན་གཟན་ཨིན་མས། གཅན་གཟན་གྱི་བཞེས་སྒོ་ཨིན་མས་བ་ཟེར་མི་འདི། ཨིན་རུང་དེ་ལས་ང་ལུ་ལེགས་ཤོམ་འབདཝ་ཨིན། ངེའི་ཨའི་ཨིན། ངེའི་ཨའི་གི་ཚབ་མ་འདི་སྨོ་འབདཝ་ཨིན། ཨོམ་བྱིན་བྱིནམ་ཨིན་ཟེརཝ་ད་ཟ་ནི་ཕར་བཞག། ཏེ་བཀའ་དྲིན་བསམ་སྟེ་གི་སྦེ་དོ་རུང་ཇོ་བོ་སྤོ་ཡར་སོང་ས་ཅི་རུང་ད་ཨ་ནི་སྦེ་འོངམ་མས་སྨོ། ད་ཨ་ནི་འབདཝ་ད་སེམས་འདི་ནང་ལུ་ང་བཅས་ར་མནོ་བསམ་ལེགས་ཤོམ་འདི་དེ་ལས་ང་བཅས་ར་ཡོད་མི་འདི་དུད་འགྲོ་སེམས་ཅན་ར་ཨིན་རུང་ཨ་ནེམ་ཅིག་འདུག་པ། དེ་ལས་ང་བཅས་ར་ཏེ་དེ་མེན་མི་འདི་དེ་ལས་ང་བཅས་ར་མི་ཅིག་ར་ཨིན་རུང་དེ་ལས་ག་དེ་སྦེ་ལྟས་ངན་སྦེ་འོང་མས། ལ་ལུ་ཅིག་གིས་ཕམ་དྲང་མི་ཡོད་སྨོ། ཕམ་བརྡུང་མི་ཡོད། ད་དེ་ལས་ང་བཅས་ར་ཕམ་ལུ་ཚོགས་བདའ་བཏང་མི་ཨ་ནི་བཟུམ་སྦེ་མི་ཡོད་མི་ལུ་སྨོ། ལ་ལུ་གིས་ཕམ་བསད་མི་རེ་ཐོན་ནི་འདུག་སྨོ། ད་དེ་ལས་ང་བཅས་ར་འདྲ་མི་འདྲ་ལེ་ཤ་ཐོན་ནི་འདུག། ཏེ་སེམས་ཅན་ཚུ་ལུ་ལྟཝ་ད་ལུ་ཏེ་ང་བཅས་ར་བྱང་ཆུབ་སེམས་དཔའ་ཟེར་མི་འདི་ག་ཏེ་བཞུགས་ག་མི་ཤེས། ཟེར་མི་འདི་ཨ་ནི་མས་པ། དེ་ལས་ང་བཅས་སངས་རྒྱས་དང་བྱང་ཆུབ་སེམས་དཔའ་ཟེར་མི་ད་ཨ་ནི་ཡ་རབས་ཟེར་མི་འདི་ག་ཏེ་ར་ཡོད་ས་ཅི་རུང་ཡ་རབས་ཀྱི་ལཱ་དེ་ར་འབད་དོ་མས་པ་ང་བཅས་ར། ཏེ་མ་རབས་འདི་ཨིན་པ་ཅིན་ད་ང་བཅས་ར་ད་མི་ཅིག་ར་ཨིན་ས་ཅི་རུང་སྨྲ་ཤེས་དོན་གོ་བའི་མི་ཅིག་ར་ཨིན་ས་ཅི་རུང་ད་ང་བཅས་ར་བཟུམ་ཅིག་ཨིན་པ་ཅིན་ད་རང་གི་འོག་ཁང་ནང་གི་སེམས་ཅན་ཨིན་ས་ཅི་རུང་ཏེ་དེ་ལས་ང་བཅས་ར་རྨོངས་ས་རྨོངསམ་འགྱོ་ས་རང་གི་ཨའི་བཟུམ་སྦེ་དེ་ལས་ཨོམ་མར་དར་ཚིལ་དརཝ་ག་ར་ལེན་འཐུང་ཞིང་རྨོ་ང་བཅས་ར་གསོག་སྦེ་འབད་ས་ཅི་རུང་ཏེ་དེ་ཚུ་ལ་ལུ་གིས་བསད་ཟ། ལ་ལུ་གིས་དེ་ལས་བསད་ནི་སྦེ་བཙོང་། ཨ་ནི་བཟུམ་འབད་མི་ལེ་ཤ་འདུག་པ་སྨོ་ང་བཅས་ར། ཏེ་རོགས་སེམས་ཅན་འབད་ས་ཅི་རུང་ཨ་ནི་སྦེ་འདུག། ང་གནམ་མེད་ས་མེད་ཡ་མཚན་ཆེ་ཟེར་སླབ་ནི། ད་ཨ་ནི་འབད་ནི་འདི་ང་ཁྱེད་ལུ་བཏང་བཏངམ་ཨིན། ཏེ་རྒྱུ་མཚན་ག་ནི་ཡང་མེད་པར་ཏེ་ཨིནམ་ད་ཨ་ནི་གི་དོན་ལུ་བཏང་བཏངམ་རྩ་ལས་ར་མེན། ད་ཨ་ནི་ང་བཅས་ར་མི་འདི་གི་ཁོག་པ་ལུ་དེ་ལས་ཅིག་དང་མ་འདྲ་བའི་གི་བྱམས་སེམས་ཅིག་དགོ་ཟེར་མི་འདི་ཨ་ནི་བྱམས་པ་དང་བརྩེ་གདུང་ཟེར་མི་འདི་གནམ་མེད་ས་མེད་ཀྱི་གལ་ཆེ་དྲགས། རོགས་གཅན་གཟན་གྱི་སེམས་ཅན་ཨ་ནེམ་ཅིག་ཡང་ཏེ་དེ་ལས་ཨོམ་བྱིན་མི་འདི་ལུ་ཕམ་ཨིནམ་ཤེས་ཏེ་གིས་སྦེ་ཨ་ནི་སྦེ་འདུ་ཤེས་བསྐྱེདཔ་མས། ཏེ་ང་བཅས་ར་ཆ་ཁྱབ་དེ་ལས་ཏེ་རང་གི་ཕ་མ་འདི་ཚུ་དེ་ལས་ག་དེ་སྦེ་འོ་བརྒྱལ་སྡོད་ས་ཅི་རུང་ལ་ལུ་ཅིག་གིས་ཐང་བཏང་བཞག་མི་བཀོ་བཞག་མི། ད་རེས་ནངས་པའི་དུས་ཚོད་ནང་འབད་བ་ཅིན་དེ་ལས་རྒྱུ་འབྲས་མ་ཤེས་པའི་གི་བུམོ་ཕོ་ལ་ལུ་ཅིག་གིས་ཕམ་ཁུར་ཆ་འབག་འགྱོ་ས་ཅི་རུང་ཏེ་རང་ལགཔ་གཡུག་འགྱོ་འོང་མི། ད་དེ་ལས་ཏེ་ཕམ་དགའ་ཏོག་ཏོ་སྦེ་བཞག་ནི་མེན་པ་ཅིན་རང་དགའ་ཏོག་ཏོ་སྦེ་སྡོད་དགོ་པའི་མནོ་བསམ་བཏང་མི། གདན་སྦོམ་སྦོམ་ཅིག་ཡོད་རུང་རང་འཐིང་དགོཔ། གོ་ལ་ལེགས་ཤོམ་འཇམ་ཅུག་ཅུ་ཅིག་ཡོད་རུང་ཡང་བཀབ་དགོཔ། ཨ་ནི་བཟུམ་སྦེ་འབད་མི་ལེ་ཤ་འདུག་མེན་ན་ང་བཅས་ར། ད་ཨ་ནི་བཟུམ་འབདཝ་ད་ལུ་ད་ང་བཅས་ར་གི་དེ་ལས་ཁོགཔ་འདི་ག་དེ་འཇམ་རྐྱབ་ག་དེ་བྱམས་རྐྱབ་ག་དེ་བརྩེ་གདུང་ཆེ་ཆེ་ཅིག་ཡོད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན། ང་བཅས་དེ་ལས་ཆོས་ཆོས་ཟེར་མི་འདི་ར་སེམས་འཇམ་ཏོང་ཏོ་འདི་དགོ་ནི། ཏེ་ཆོས་ཆོས་ཟེར་ར་སེམས་རྩུབ་དྲགས་སྦེ་སྡོད་པ་ཅིན་ཏེ་དོན་དག་ག་ནི་ཡང་མེད་པ། ད་དེ་ལས་ཏེ་ཆོས་ཟེརཝ་ད་ཕར་རོགས་ཀྱི་གདོང་ཁར་བཟོ་ལྟ་སྦེ་འདྲོག་སི་སི་སྦེ་སྟོན་དགོཔ་ད་ཏེ་མ་འདྲཝ་ཅིག་སྦེ་འབད་དགོ་པའི་གི་དོན་དག་ཅིག་རྩ་ལས་མེན། མ་གཞི་ན་ཨ་ནི་སེམས་འདི་ལེགས་ཤོམ་ལེགས་ཤོམ་བསྒྱུར་བཅོས་བསྒྱུར་བཅོས་ལེགས་ཤོམ་བཏང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན། ད་ཨ་ནི་འབདཝ་ད་ང་པ་དང་གཟིག་གི་པར་བཏང་མི་འདི་ཁྱེད་ལྟདམོ་ལྟ་ནི་གི་དོན་ལུ་མེན། མ་གཞི་མནོ་བསམ་བཏང་འོང་ཟེར་ཨ་ནི་གི་དོན་ལུ་བཏང་མི་ཨིན། ཏེ་ག་ར་གིས་ཐུགས་བཞེད་ག་དེ་དྲག་དྲག་གནང་། བྱང་ཆུབ་ཀྱི་སེམས་འདི་རྒྱུད་ལུ་བསྐྱེད་གནང་ཟེར་ཞུ་དོ།